བཞག་དགོཔ་ཨིན་པས། དེ་འབདཝ་ད་ལུ་སྟོན་པ་ཁྱོད་ལུ་ཡང་ཁོང་ཆ་ཁྱབ་ཀྱིས་སྐྱོན་བརྗོད་འབདཝ་ད་ང་བཟོད་མ་ཚུགས་ཟེར་ཙིགཔ་ཟ་སྟེ་གི་སྦེ་ང་གིས་དེ་བཟུམ་མའི་གི་ལཱ་འབད་དགོཔ་ཐོན་སོ་ཡི་ཟེར། མོའུ་འགལ་གྱི་བུ་གིས་སངས་རྒྱས་ལུ་ཡ་ཨ་ནི་སྦེ་སྙན་སེང་ཞུ་ཞུཝ་ཨིན། ཨ་ནི་སྐབས་སུ་སངས་རྒྱས་ཀྱིས་ག་ཅི་གསུངས་ཡི། མོའུ་འགལ་གྱི་བུ་ཟེར། དུས་འདི་ནས་བཟུང་སྟེ་དགོས་པ་རྒྱུ་མཚན་གནམ་མེད་ས་མེད་མེད་པར་རྫུ་འཕྲུལ་ཨ་ནི་སྦེ་སྟོནམ་ད་འདྲཝ་བཟུམ་ཅིག་འབད་བ་ཅིན་ངའི་ཉན་ཐོས་མེན་ཟེར། ངའི་སློབ་མ་མེན་ཟེར་ཨ་ནི་སྦེ་གསུངས་ནུག། ཨ་ནི་སྐབས་སུ་སངས་རྒྱས་ག་ཅི་གསུངས་ཡི་ཟེར་བ་ཅིན། ཁོང་ཆ་ཁྱབ་ཀྱིས་སྐྱོན་བརྗོད་ཁྱོད་ར་ལུ་འབདཝ་ད་ཙིགཔ་མ་ཟ་སྨོ་ཟེར། ཁྱོད་ཙིགཔ་མ་ཟ་ཟེར། ང་ལུ་སྐྱོན་བརྗོད་འབདཝ་ད་ཁྱོད་ག་ཅི་སྦེ་ཙིགཔ་ཟ་ཡི་ཟེར། ཁོང་ཆ་ཁྱབ་ཀྱིས་སྐྱོན་བརྗོད་འབད་ས་ང་ལུ་ཨིན་པས་ཟེར། ཙིགཔ་ཟ་དགོ་པ་ཅིན་ང་ཟ་དགོ་པས་ཟེར། ང་ཙིགཔ་མ་ཟ་བར་ང་ར་ག་ཨིནམ་སྦེ་ར་སྡོདཔ་ད་ལུ་ཁྱོད་ག་ཅི་སྦེ་ཙིགཔ་ཟ་དགོཔ་སྨོ་ཟེར། ཁྱོད་དང་གཅིག་ཁར་འབྲེལ་བ་ག་ཅི་ཡོདཔ་སྨོ་ཟེར། ཙིགཔ་ཟ་དགོཔ་མིན་འདུག་མེན་ན་ཟེར། ཨ་ནི་སྦེ་གསུངས་ཏེ་ཡོད་ལགས། སངས་རྒྱས་ཀྱིས། ཨ་ནི་འབདཝ་ད་ལུ་ང་ཡང་སངས་རྒྱས་ཀྱི་རྗེས་འཇུག་ཅིག་ཨིན་པ་ལུ་བརྟེན་ཏེ་སངས་རྒྱས་ཀྱི་གསུང་ཨ་ནི་འདི་ཚུ་ང་གིས་ཉམས་ལེན་འབད་དོ་ལགས། དེ་འབད་ནི་དེ་གིས་ང་ར་དང་འབྲེལ་བའི་གི་ཆོས་གྲོགས་དད་ཅན་གྱི་སྦྱིན་བདག་མི་སེར་ཚུ་མི་གཞན་གྱིས་ང་ལུ་སྐྱོན་བརྗོད་འབདཝ་ད་ལུ་ནཱ་བུ་ཐུགས་ཁར་ཕོག་མི་དགོ། ནཱ་བུ་ཙིགཔ་ཁོང་ཁྲོ་ཟ་མི་དགོ། ནཱ་བུ་གིས་ལན་གནང་མི་དགོ། ང་གི་རྒྱབ་ལས་འཐེན་མི་དགོ་ཟེར་ཞུ་ནི། བཏང་སྙོམས་སྦེ་བཞུགས་གནང་ཟེར། ང་ངོ་ཤེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། དེ་གིས་ར་བཏུབ་ཟེར་ཞུ་ནི། གཞན་ག་ཅི་མཛད་དེ་གི་འབད་ས་ཅི་རུང་དེ་གི་ཐོག་ལུ་ཁྱོད་ཚུ་དོ་སྣང་སྤྲོད་མི་དགོ། ལན་གནང་མི་དགོ། འཇམ་ཆས་རྐྱབ་མི་དགོ་ཟེར་ཞུ་ནི་ལགས། འཇམ་ཆས་རྐྱབ་སྟེ་གི་སྦེ་ཨ་ནི་གནས་ཚུལ་འདི་མཇུག་བསྡུ་ནི་མེད་ལགས། ཕར་ལོགས་མ་འདི་ཡང་མེ་འབར་ཏེ་སྡོད་པའི་སྐབས་སུ་དེའི་ཐོག་ཁ་ལུ་པེ་ཊོལ་དང་ས་སྣུམ་བླུགས་པ་ཅིན་མེ་མི་ཤི་འོང་ཟེར་མནོཝ་མས་ལགས། མེ་འབར་སྡོདཔ་ད་ལུ་ས་སྣུམ་བླུགས་པ་ཅིན་མེ་མི་ཤི་འོང་ཟེར་མནོཝ་མས། མེ་འབར་ད་ལུ་མེ་བསད་དགོ་པ་ཅིན་ཆུ་བླུགས་དགོ་ཟེར་ཞུ་ནི། ཨ་ནི་འབདཝ་ད་རང་ལུ་མ་དགའ་མི་གི་མི་ཁོང་ཁྲོ་ལངས་ཏེ་གི་སྡོད་པའི་སྐབས་སུ་རང་ཞི་ཞིང་དུལ་བའི་གི་ངང་ལས་བཏང་སྙོམས་ཀྱི་ཐོག་ལས་བཞུགས་ནི་མ་གཏོགས་ཅིག་པོ་ལུ་ཕར་ལོགས་མ་གི་མ་དགའ་མི་གི་གཏམ་དང་གཅིག་ཁར་ལུ་འཇམ་ཆས་རྐྱབ་པ་ཅིན་ཕར་ལོགས་མ་ཡང་ཞི་མི་ཚུགས་ལགས། རང་ཡང་ཞི་མི་ཚུགས། རང་དང་གཞན་གཉིས་ཆ་ར་མཐའ་མ་འདི་ལུ་ཕུང་ནི་མ་གཏོགས་ཅིག་པོ་ལུ་ཕན་པའི་གི་ལཱ་ག་ནི་ཡང་མེད་ཟེར་ཞུ་ནི། དེ་འབད་ནི་དེ་གིས་ང་ར་དང་འབྲེལ་བ་ཡོད་པའི་གི་དད་ཅན་གྱི་སྦྱིན་བདག་མི་སེར་ཚུ་ང་ལུ་ད་སྐྱོན་བརྗོད་རེ་འབད་མི་འོངམ་ད་ལུ་ནཱ་བུ་ཐུགས་ཚ་གྱང་བཞེས་མི་དགོ་ཟེར། ད་མང་ཆེ་ཤོས་ཅིག་གིས་